སྐུ་གཟུགས་བཟང་པོ་ལགས། འབྲུག་གི་སྡེ་སྲིད་ཁྲི་རབས་ཀྱི་མཛད་བརྒྱ་རྟོགས་བརྗོད་འཕྲོ་མཐུད་ཞུ་ནི་ཨིན་མི་འདི་ནང་ལུ་ད་རིས་ནཱ་ལས་མར་ལུ་འབྲུག་གི་སྡེ་སྲིད་14པ་གི་མཛད་བརྒྱ་རྟོགས་བརྗོད་འདི་ཞུ་ནི་ཨིན་ལགས། ད་འབྲུག་གི་སྡེ་སྲིད་ཁྲི་རབས་14པ་འབྲུག་ཕུན་ཚོགས་ཟེར་ཞུཝ་ཨིན་མས་ལགས། ད་ཁོ་འཁྲུངས་ཡུལ་ག་ཏེ་ལུ་འཁྲུངས་ནུག་ཟེར་བ་ཅིན་ཐིམ་ཕུག་ཆབ་འོག་ཝང་ཚོ་ཆེན་བརྒྱད་ཀྱི་ནང་ན་ལས་ཏེ་སྟོད་ཝང་ལུ་སྐུ་འཁྲུངས་ནུག་ལགས། སྟོད་ཝང་ལུ། ཏེ་ཁོ་གི་མཚན་འབྲུག་ཕུན་ཚོགས་ཟེར་ཞུཝ་ཨིན་པས་ལགས། ད་སྟོད་ཝང་ཟེར་མི་འདི་ས་གོ་ག་ཏེ་ལུ་ཚུདཔ་སྨོ་ཟེར་བ་ཅིན་ད་རེས་འབད་བ་ཅིན་ནཱ་མི་དབང་གི་ཏེ་མི་དབང་རྒེད་འོག་གི་ས་གོ་ནང་ཚུདཔ་ཨིན་ལགས། ཏེ་དེ་སྒང་འབད་བ་ཅིན་ཏེ་ནཱ་ཁ་ས་གྲབ་ཆུ་གི་ས་གོ་ནང་ལས་མར་ལུ་སྟོད་ཝང་གི་ས་གོ་ཨིན་མས། ཏེ་ཨ་ནཱ་མར་ལུ་སྐུ་འཁྲུངས་འཁྲུངསམ་ཨིན་མས། ཏེ་གཡུས་ཚན་འདི་ཨ་ནཱ་འཁྲུངས་ཡི་ཟེར་ཁ་གསལ་མ་བཀོད་པས་ལགས། སྟོད་ཝང་གི་ཏེ་ས་གོ་ནང་ལུ་འཁྲུངས་ཡི་ཟེར་མི་ཅིག་ར་མས་ལགས། ཏེ་ཁོ་ལུ་མཚན་འབྲུག་ཕུན་ཚོགས་ཟེར་ཞུཝ་ཨིན་པས་ལགས། ཏེ་ཁོ་སྐུ་ན་ཆུང་ཀུ་གི་སྒང་ལས་ར་ཆོས་རྗེ་འབྲུག་པའི་གི་ཏེ་ལྟོ་ཟས་ཀྱི་གྲལ་ཁར་ལུ་འཛུལ་ཏེ་སྦེ་ཏེ་ཆོས་རྗེ་འབྲུག་པའི་གི་སྒྲིག་ལམ་དང་ཏེ་ཆོས་སྲིད་ལུགས་གཉིས་ཀྱི་རྣམ་གཞག་འདི་ཚུ་ལུ་ཏེ་སྦྱང་བ་མ་བཏུབ་བཏུབ་སྦེ་མཛད་དེ་སྦེ་དེ་སྦེ་མཛད་དེ་སྦེ་བཞུགས་གནང་ནུག་ཟེར་ཞུ་ནི། དེ་ལས་ཤུལ་ལས་འབདཝ་ད་ཁོ་སྤ་རོ་དཔོན་སློབ་མཛད་དེ་སྦེ་བཞུགས་པའི་གི་སྒང་ར་དེ་སྒང་མཁན་ཆེན་སྐུ་བགྲེས་པཎ་ཆེན་བསྟན་འཛིན་ཆོས་རྒྱལ་ལས་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་སྟེ་སྦེ་འབད་ཞིན་ན་ཏེ་ལོག་སྡེ་སྲིད་ཀྱི་ཁྲི་ལུ་ཏེ་དེ་སྦེ་རྟེན་འབྲེལ་འགྲིག་སྟེ་སྦེ་མཚན་ཡང་བསྟན་འཛིན་འབྲུག་སྒྲ་ཟེར་དེ་སྦེ་བཀོད་དེ་སྦེ་ཏེ་མཚན་དེ་སྦེ་གསོལ་ཏེ་གནང་ཡི་ཟེར་ཨིན་མས་ལགས། ད་འབྲུག་གི་སྡེ་སྲིད་ཁྲི་རབས་14པ་འབྲུག་ཕུན་ཚོགས་མཆོག་འདི་ཆོས་རྗེ་འབྲུག་པའི་གི་ཏེ་ལྟོ་ཟས་ལུ་ཏེ་དེ་སྦེ་འཛུལ་ཏེ་སྦེ་འབད་ཞིན་ན་ཏེ་དེ་སྒང་ལུ་ཏེ་ཁོ་ལུ་ག་ཅི་གི་ཐད་ལས་འབད་ས་ཅི་རུང་ལྕོགས་གྲུབ་ཅན་གྱི་གྲལ་ཁར་ལུ་ཏེ་དེ་སྦེ་བཞུགས་ཏེ་འབད་ནི་འདི་གིས་དེ་སྒང་ཏེ་ཁོ་ཕྲང་ཕྲང་ར་ཆུང་ཀུ་ཁར་དགེ་སློང་མེན་མས་ལགས། ཁོ་དང་པ་ར་མར་ཏེ་བོད་སྒར་པའི་གི་གྲལ་ལས་སྦེ་ཆོས་རྗེ་འབྲུག་པའི་ལྟོ་ཟས་གྲལ་ཁར་འཛུལ་ཏེ་མར་ཆིབས་བཞོན་པའི་གི་གོ་གནས་ལས་སྦེ་ཆིབས་བཞོན་པའི་གོ་གནས་ཟེར་མི་འདི་ཏེ་མར་ལས་རབ་འབྱམས་དྲུང་པ་འདི་ཚུ་ལས་སྦེ་འགོ་བཙུགས་ཏེ་སྦེ་རིམ་པ་བཞིན་དུ་བཙགས་ཏེ་སྦེ་འབད་ཞིན་ན་ཡུན་མ་རིངམ་ར་ཏེ་ཁོ་ཀྲོང་གསར་དཔོན་སློབ་ཀྱི་གོ་གནས་ཐོབ་ཅི་ཟེར་ཨིན་མས་ལགས། དེ་སྒང་འབྲུག་གི་རྗེ་མཁན་འདི་པཎ་ཆེན་བསྟན་འཛིན་ཆོས་རྒྱལ་མཆོག་སྦེ་བཞུགས་བཞུགསཔ་འོང་ནི་མས་ལགས། པཎ་ཆེན་བསྟན་འཛིན་ཆོས་རྒྱལ་མཆོག་ཏེ་རྒྱལ་སྲས་མི་ཕམ་འབྲུག་སྒྲ་རྣམ་རྒྱལ་གྱི་ཡོངས་འཛིན་མཛད་དེ་སྦེ་བཞུགས་པའི་སྐབས་མས་ལགས། འབྲུག་གི་རྗེ་མཁན་མཛད་མི་གི་པཎ་ཆེན་བསྟན་འཛིན་ཆོས་རྒྱལ་ཟེར་རྗེ་མཁན་ཁྲི་རབས་10པ་འདི་ཨིན་མས་ལགས། ཏེ་ཨ་ནི་ཁོ་དེ་སྒང་རྒྱལ་སྲས་མི་ཕམ་འབྲུག་སྒྲ་རྣམ་རྒྱལ་གྱི་ཡོངས་འཛིན་མཛད་དེ་སྦེ་བཞུགས་པའི་གི་སྐབས་དེ་ལུ་ཏེ་འབྲུག་གི་སྡེ་སྲིད་འབྲུག་ཕུན་ཚོགས་མཆོག་འདི་ཏེ་ཀྲོང་གསར་ལུ་གདན་འདྲེན་ཞུ་སྟེ་སྦེ་ཏེ་ཆོས་ཀྱི་འཁོར་ལོ་བསྐོར་ནི་ལུ་གསོལ་བཏབ་ཞུ་བཞིན་དུ་ 1745 གནམ་ལོ་ཤིང་གླང་ཟླཝ་10པའི་གི་ནང་ལུ་ཨིན་མས་ལགས། གནམ་དགུན་གྱི་དུས་ཚོད་ནང་ལུ་ཟླ་ངོ་གཉིས་ཀྱི་རིང་ལུ་ཏེ་ཕྱག་ཆེན་ཆོས་དྲུག་དང་ཏེ་དགོངས་འདུས་དབང་ཆེན་འདི་ཚུ་གི་ཏེ་ཆོས་ཀྱི་འཁོར་ལོ་བསྐོར་ཏེ་སྦེ་གནང་སྟེ་བཞུགས་ཅི་ཟེར་ཨིན་མས་ལགས། དེ་ལས་དེ་གི་ཤུལ་ལས་ར་ཏེ་ཀྲོང་གསར་དཔོན་སློབ་ཏེ་འབྲུག་ཕུན་ཚོགས་ཀྱིས་ཏེ་ཀྲོང་གསར་ཆོས་འཁོར་རབ་བརྟན་རྩེ་གི་དབུ་རྩེ་ལུ་ཏེ་གསེར་གྱི་རྒྱ་ཕིབས་འདི་ཚུ་ཏེ་དེ་སྦེ་ཞབས་ཏོག་ཞུ་སྟེ་སྦེ་གནངམ་མ་ཚད་རབ་གནས་ལུ་ཡང་ཏེ་དེ་སྒང་པཎ་ཆེན་བསྟན་འཛིན་ཆོས་རྒྱལ་འདི་གདན་འདྲེན་ཞུ་སྟེ་སྦེ་ཏེ་རབ་གནས་དེ་སྦེ་མཛད་གནང་ཡི་ཟེར་ཨིན་མས་ལགས། དེ་ལས་དེ་གི་སྐབས་དེ་ལུ་དེ་སྒང་ཀྲོང་གསར་དཔོན་སློབ་ལས་སྦེ་འབད་ཞིན་ན་ཐིམ་ཕུག་རྫོང་དཔོན་གྱི་གོ་གནས་ཐོབ་སྟེ་སྦེ་ཏེ་དེ་སྦེ་བཞུགསཔ་ད་ལུ་དེ་སྒང་སྡེ་སྲིད་ཁྲི་རབས་13པ་ཆོས་རྒྱལ་ཤེས་རབ་དབང་ཕྱུག་མཆོག་གིས་བཀྲ་ཤིས་ཆོས་རྫོང་འདི་ཉམས་གསོ་ཞུ་ནི་གི་ཏེ་ལཱ་འགོ་བཙུགས་ཏེ་སྦེ་ཡོད་ཟེར་མས། དུས་ཚོད་ཨ་ནི་ཁར་ལུ་ལོ་གསུམ་དེ་ཅིག་གི་རིང་ལུ་ཏེ་འགན་ཁག་ཧྲིལ་བུ་ཏེ་ཁོ་ལུ་བཀལ་ཏེ་སྦེ་ཁོ་གིས་འབད་དེ་ཏེ་བཀྲ་ཤིས་ཆོས་རྫོང་ཉམས་གསོ་ཞུ་ནི་གི་ཕྱག་ཞུ་སྟེ་སྦེ་ 1759 ལུ་དེ་སྒང་ཏེ་ཟླཝ་དགུ་པའི་གི་ཚེས་8 ལུ་ཨིན་མས་ལགས། ཏེ་གནམ་ལོ་འབད་བ་ཅིན་གནམ་ལོ་ས་ཡོས་ཀྱི་ལོ་ལུ་ཨིན་མས། ཏེ་ཐིམ་ཕུག་རྫོང་འདི་ཉམས་གསོ་གྲུབ་པའི་གི་རབ་གནས་ཀྱི་དགའ་སྟོན་ནི་ཏེ་དུས་ཚོད་ཨ་ནི་ཁར་ལུ་མཛད་གནང་ཡི་ཟེར་མས། 1759 ལུ་ལགས། ཏེ་ལཱ་གི་འགན་ཁག་ཚུ་ལས་ཁོ་ལུ་བཀལ། དེ་ལུ་ཁོ་གིས་མ་བཏུབ་བཏུབ་སྦེ་ཏེ་ཨ་ནི་སྦེ་ཕྱག་ཕྱི་ཞུ་ཞུཝ་གི་ལོ་རྒྱུས་མས་ལགས། དེ་སྒང་ཐིམ་ཕུག་རྫོང་དཔོན་ལས་སྦེ་འབད་ཞིན་ན་སྤ་རོ་དཔོན་སློབ་ལུ་ཏེ་གོ་གནས་ཡར་སེང་སྟེ་སྦེ་དེ་སྦེ་བཀལ་ཏེ་སྦེ་ཏེ་གནང་སྟེ་སྦེ་བཞུགསཔ་ད་ལུ་པཎ་ཆེན་བསྟན་འཛིན་ཆོས་རྒྱལ་ཏེ་མཁན་ཆེན་གྱི་ཁྲི་ལས་དགོངས་ཞུ་གནང་སྟེ་སྦེ་འབད་ཞིན་ན་སྤ་རོ་སྟག་ཚང་ལུ་དགོངས་འདུས་ཀྱི་རིལ་སྒྲུབ་གནང་ནི་གི་ཐུགས་བཞེད་གནངམ་ད་ལུ་དེ་སྒང་ཏེ་ཁོ་སྤ་རོ་དཔོན་སློབ་སྦེ་བཞུགས་ཏེ་ཡོད་ནི་འདི་གིས་སྤ་རོ་དཔོན་སློབ་འབྲུག་ཕུན་ཚོགས་ཀྱིས་ཏེ་སྦྱིན་བདག་མཛད་དེ་སྦེ་གནང་ཡི་ཟེར་མས་ལགས། དེ་སྒང་ཡར་སྤ་རོ་སྟག་ཚང་ལུ་ཏེ་པཎ་ཆེན་བསྟན་འཛིན་ཆོས་རྒྱལ་གྱིས་དགོངས་འདུས་ཀྱི་རིལ་སྒྲུབ་གནང་མི་གི་སྐབས་དེ་ལུ་ཏེ་སྦྱིན་བདག་ཁོ་གིས་སྦེ་སྤ་རོ་ལས་ཨ་ནི་སྦེ་མཛད་ཅི་ཟེར། དེ་སྒང་ཁོ་སྤ་རོ་དཔོན་སློབ་སྦེ་གོ་གནས་ཨ་ནི་སྦེ་བཞུགས་བཞུགསཔ་ཨིན་པས་ལགས། དེ་གི་སྐབས་དེ་ལུ་འབྲུག་གི་ཏེ་མཁན་ཆེན་བགྲེས་པ་པཎ་ཆེན་བསྟན་འཛིན་ཆོས་རྒྱལ་ལས་ཏེ་ཁོ་གིས་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུཝ་ད་ལུ་ཏེ་ཁོ་གི་མཚན་འདི་ ཏེ་བསྟན་འཛིན་འབྲུག་གྲགས་ཟེར་དེ་སྦེ་དགེ་སློང་བསྙེན་རྫོགས་ཀྱི་ཏེ་ཆོས་མིང་འདི་ཨ་ནི་སྦེ་གནང་གནངམ་ཨིན་ཟེར། དེ་སྦེ་བསྟན་འཛིན་འབྲུག་གྲགས་ཟེར་གནང་སྟེ་སྦེ་ཏེ་ས་སྐྱོང་མིའི་དབང་པོ་གི་ཏེ་ཁྲི་ལུ་ཕེབས་ནི་གི་རྟེན་འབྲེལ་དེ་སྦེ་སྒྲིག་གནང་ཡི་ཟེར་མས། དགེ་སློང་བསྙེན་རྫོགས་ཁོ་ལས་ཞུ། དེ་ལས་བསྙེན་རྫོགས་ཀྱི་མཚན་འདི་ཚུ་དེ་སྦེ་གསོལ། ལོག་ཤུལ་ལས་ཏེ་འབྲུག་གི་སྡེ་སྲིད་སྦེ་བྱོན་ནི་གི་རྟེན་འབྲེལ་འདི་ཚུ་ཏེ་པཎ་ཆེན་བསྟན་འཛིན་ཆོས་རྒྱལ་གྱིས་སྤ་རོ་སྟག་ཚང་ལས་སྦེ་དེ་སྦེ་རྟེན་འབྲེལ་སྒྲིག་སྟེ་གནང་ཡི་ཟེར་མས་ལགས། ད་ཨ་ནི་སྦེ་གནང་ནི་འདི་གིས་སྤྱི་ལོ་1763གནམ་ལོ་ཆུ་ལུག་ཟླཝ་དང་པའི་ནང་ལུ་མི་དབང་སྡེ་སྲིད་ཁྲི་རབས་13པ་ཆོས་རྒྱལ་ཤེས་རབ་དབང་ཕྱུག་མཆོག་འདི་རྒྱལ་པོའི་གི་ཁྲི་ལས་དགོངསམ་ཞུཝ་ད་ལུ་དེ་སྒང་བླམ་ཁྲིཔ་གོང་ས་འཇིགས་མེད་སེང་གེ་ཏེ་མཁན་ཆེན་ཏེ་འབྲུག་གི་མཁན་ཆེན་ཆོས་རྗེ་ངག་དབང་འཕྲིན་ལས་ཀྱིས་གཙོས་པའི་གི་དགེ་འདུན་དམངས་དང་དེ་ལས་དཔོན་བློན་པོ་ལྷན་རྒྱས་འདི་ཚུ་གིས་ཏེ་སྤ་རོ་དཔོན་སློབ་འབྲུག་ཕུན་ཚོགས་བསམ་ཏེ་འབྲུག་ཕུན་ཚོགས་འདི་ཏེ་ད་བསམ་གཏན་འདི་ལུ་ཏེ་ཁོ་ལུ་བསམ་གཏན་ཟེར་ཞུ་མས། བསྟན་འཛིན་འབྲུག་གྲགས་ཟེར་ཞུ་མས། ལོག་ཤུལ་ལས་ཁོ་ལུ་སྨོ་ཤིག་ལགས། ད་མཚན་ལེ་ཤ་ཅིག་སྤོ་འགྱོ་ནུག་པ། ཏེ་ལོག་ཤུལ་ལས་ཁོ་ལུ་ཏེ་ད་བསྟན་འཛིན་འབྲུག་གྲགས་ཟེར་རྗེ་མཁན་སྐུ་བགྲེས་པཎ་ཆེན་བསྟན་འཛིན་ཆོས་རྒྱལ་ལས་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུཝ་ད་གནང་མི་འདི་ལུ་ཏེ་བསྟན་འཛིན་འབྲུག་གྲགས་མཆོག་འདི་སྡེ་སྲིད་ཁྲི་རབས་14པའི་གི་ཏེ་ཁྲི་ལུ་མངའ་གསོལ་ཞུ་ནུག་ཟེར་མས། རྟེན་འབྲེལ་ཧེ་མ་ལས་འགྲིག་ཡོད་ནི་འདི་གིས་ལགས། དེ་འབད་ནི་འདི་གིས་སྡེ་སྲིད་བསྟན་འཛིན་འབྲུག་གྲགས་ཀྱིས་ཏེ་ཆོས་རྒྱལ་ཤེས་རབ་དབང་ཕྱུག་གི་མཛད་པ་མཛད་བཟང་འདི་ཚུ་གི་འཕྲོ་མཐུད་དེ་སྦེ་དཔལ་ལྡན་འབྲུག་པའི་གི་དབུ་འཕང་དེ་དགུང་ལུ་བསྟོད་ནི་དང་བསྟན་འགྲོ་གི་བདེ་སྐྱིད་རྩ་བ་ལས་སྦེ་ཏེ་དེ་སྦེ་མཛད་གནང་ནི་འདི་གིས་བྱེ་བ་མཆོད་རྟེན་བཞེངས་ནི་གི་ཕྱག་ལཱ་ལས་འགོ་བཙུགས་ཏེ་སྦེ་དེ་སྦེ་ཏེ་དཔལ་ལྡན་འབྲུག་པའི་གི་མཛད་བཟང་འདི་འཕྲོ་མཐུད་དེ་སྦེ་གནང་ཡི་ཟེར་མས། དེ་ལས་1764གནམ་ལོ་ཤིང་འབྲུག་གི་ལོ་ལུ་མཁན་ཆེན་སྐུ་བགྲེས་པཎ་ཆེན་བསྟན་འཛིན་ཆོས་རྒྱལ་དང་ཏེ་དབང་འདུས་ཕོ་བྲང་གི་རྫོང་དཔོན་བསོད་ནམས་ལྷུན་གྲུབ་ཀྱིས་ཏེ་སྡེ་སྲིད་ལུ་ཞུ་སྟེ་སྦེ་འབད་ཞིན་ན་གཞུང་གྲྭ་ཚང་ནང་ལུ་ཏེ་སྐུ་དྲུང་བགྲེསཔ་སྐུ་དྲུང་གྲོལ་ཏེ་སྦེ་ཡོད་མི་དཔལ་ཤེས་རབ་སེང་གེ་ཏེ་དབང་འདུས་ཕོ་བྲང་གི་གྲྭ་ཚང་གི་བླམ་གནས་བརྟན་སྦེ་ཏེ་བསྐོ་བཞག་གནང་ཡི་ཟེར་མས་ལགས། ད་ནི་ལོག་ཤུལ་ལས་རྗེ་མཁན་སྦེ་བྱོན་མི་དཔལ་ཤེས་རབ་སེང་གེ་འདི་མས་ལགས། དེ་སྒང་ཁོ་མར་རྫོང་ནང་ལུ་སྐུ་དྲུང་ཅིག་གྲོལ་སྦེ་བཞུགས་བཞུགསཔ་མས། སྐུ་ཏེ་ཁོ་ལུ་ཏེ་མར་ཏེ་དབང་འདུས་ཕོ་བྲང་གི་བླམ་གནས་བརྟན་སྦེ་ཏེ་བསྐོས་གནང་གནངམ་ཨིན་ཟེར་མས་ལགས། དཔལ་ཤེས་རབ་སེང་གེ་འདི་ཏེ་རྫོང་ནང་སྐུ་དྲུང་གྲོལ་སྦེ་བཞུགསཔ་ད་ལུ་ལགས། དེ་ལས་1765གནམ་ལོ་ཤིང་བྱ་ཟླཝ་གཉིས་པའི་གི་ནང་སྡེ་སྲིད་ཏེ་མཆོག་འདི་གི་སྐུ་ལུ་སྙུང་གཞི་དེ་ཅིག་གནམ་མེད་ས་མེད་ཐེབས་ཏེ་སྦེ་སྙུང་གཞི་དེ་ཤུགས་ཆེ་ཅིག་ཐོབ་ཐོབ་དེ་སྦེ་སྙུང་སྙུངམ་ཨིན་པས་ལགས། ཏེ་སྙུང་གཞི་ཤུགས་ཆེ་ཅིག་དེ་སྦེ་སྙུང་ནི་འདི་གིས་ཏེ་གློ་བུར་ལུ་ཏེ་ད་ཁོ་ལུ་ཏེ་སྙུང་གཞི་དེ་སྦེ་ཐོབ་སྟེ་སྦེ་ཏེ་སྐུ་རིམ་བཟློག་ཐབས་ག་དེམ་ཅིག་ར་ཏེ་སྒྲུབ་ཕུལ་ཏེ་འབད་ས་ཅི་རུང་སྙུང་གཞི་དྲག་མ་ཚུགས་པར་སྦེ་ཐིམ་ཕུག་སེམས་རྟོགས་ཁ་ལུ་བྱོན་ཏེ་སྦེ་ཡུན་མ་རིངམ་ཅིག་ཁར་ར་ཏེ་དགོངས་པ་རྫོགས་སོ་ནུག་ཟེར་མས་ལགས། འབྲུག་གི་མཁན་ཆེན་ག་ཅི་ར་འབྲུག་གི་སྡེ་སྲིད་ཁྲི་རབས་14པ་འབྲུག་བསྟན་འཛིན་འདི་ལགས། དེ་འབད་ནི་འདི་གིས་ཏེ་ཁོ་དགོངས་པ་རྫོགས་པའི་གི་དགོངས་རྫོགས་དང་ཏེ་དེ་ཚུ་ག་ར་ཏེ་འབྲུག་གི་མཁན་ཆེན་སྐུ་བགྲེས་བསྟན་འཛིན་ཆོས་རྒྱལ་དང་ཏེ་སྡེ་སྲིད་སྐུ་བགྲེས་ཤེས་རབ་དབང་ཕྱུག་གཉིས་ཏེ་ཁོང་རྣམ་པ་གཉིས་གཅིག་ཁར་སྦེ་བཞུགས་ཏེ་སྦེ་ཏེ་མཛད་གནང་ཡི་ཟེར། དེ་སྦེ་ཁོང་གཉིས་གཅིག་ཁར་སྦེ་བཞུགས་ཏེ་སྦེ་ཏེ་དེ་གི་དུས་ཚོད་དེ་ནང་ང་བཅས་ར་འབད་བ་ཅིན་ཏེ་ཁ་ཆེམས་བཟུམ་ཅིག་སྦེ་ཞལ་ཆེམས་སྦེ་ཏེ་སྡེ་སྲིད་ཀྱིས་ཕྱག་ཐལ་མོ་སྦྱར་ཏེ་སྦེ་ཕྱག་འཚལ་འབད་དེ་བྱེ་བ་མཆོད་རྟེན་གྱི་ཏེ་ཕྱག་ལཱ་འཕྲོ་མཐུད་དེ་སྦེ་མཐར་འཁྱོལཝ་ཅིག་མཛད་དེ་སྦེ་བཀའ་དྲིན་བསྐྱང་དགོ་ཟེར་དེ་སྦེ་ཞུ་ཡི་ཟེར་མས། འབྲུག་གི་མཁན་ཆེན་བགྲེསཔ་དང་ཏེ་འབྲུག་གི་སྡེ་སྲིད་བགྲེསཔ་ཤེས་རབ་དབང་ཕྱུག་ལུ་ལགས། ཁོ་ར་དགོངས་པ་རྫོགས་རནམ་ད་ཞལ་ཆེམས་སྦེ་ད་བཞུགས་ཅིག་ཟེར་གསུངས་ཞིནམ་ལས་དེ་ལས་ཏེ་སྦོ་ལོགས་ཁ་ལུ་ཡོད་མི་ཚུ་ལུ་ཏེ་འཕོཝ་གི་དེ་ཚུ་ཏེ་འཕོཝ་སྦྱང་གནང་སྦེ་ཏེ་གསོལ་འདེབས་སྦེ་དེ་སྦེ་མཛད་དེ་སྦེ་ཏེ་གསུངས་ཏེ་སྦེ་ཐུགས་ཞི་བདེ་གི་ཏེ་ངང་ལས་སྦེ་འབད་ཞིན་ན་ཏེ་དགོངས་པ་རྫོགས་ཏེ་སྦེ་དེ་སྦེ་གནང་ཡི་ཟེར་མས་ལགས། ད་ཨ་ནི་འབདཝ་ད་སྡེ་སྲིད་ཁྲི་རབས་14པ་འབྲུག་བསྟན་འཛིན་གྱི་ཏེ་ཁྲི་ཐོག་ལུ་ལོ་ཚིགས་འདི་ག་དེམ་ཅིག་ཁར་ལོ་གཏན་འཁེལ་འདི་ག་དེམ་ཅིག་ཁར་བྱོན་ནུག་ཟེར་བ་ཅིན་འབྲུག་གི་ཆོས་འབྱུང་དང་རྒྱལ་རབས་ཚུ་ནང་ལུ་73ལོ་1765ལོ་1764ལོ་66ལོ་ཟེར་ཏེ་བཀོད་དེ་སྦེ་དེ་སྦེ་གནང་སྟེ་ཡོད་མི་འདི་ཏེ་དེ་སྦེ་གནང་སྟེ་ཡོད་ས་ཅི་རུང་ལོ་གཏན་འཁེལ་ངོ་མ་འདི་སྤྱི་ལོ་1763གནམ་ལོ་ཆུ་ལུག་ཟླཝ་དང་པ་ལས་སྡེ་སྲིད་ཀྱི་ཁྲི་ཁར་བྱོན་ཏེ་སྦེ་འབད་ཞིན་ན་1765ཟེར་འབདཝ་ད་དེ་ལས་གནམ་ལོ་འབད་བ་ཅིན་ཏེ་ཤིང་བྱ་གི་གསོལ་ཐབ་ཏེ་དགེ་འདུན་གསོལ་ཐབ་འདི་ཏེ་ཐིམ་ཕུག་ལུ་ཕེབས་རནམ་ད་ཏེ་དགོངས་པ་རྫོགས་སོཔ་ཨིན་པས། ད་ཨ་ནི་འབདཝ་ད་ ཁོ་སྡེ་པའི་གི་ཁྲི་ལུ་ལོ་གཉིས་དང་ཟླཝ་གསུམ་སྦེ་གིས་མ་བཞུགས་པས་ཟེར་ཞུ་ནི། ཏེ་ལོ་གཏན་གཏན་འདི་སྤྱི་ལོ་1763དང་65གི་བར་ན་ལུ་ཨིན་པས། ཨ་ནི་སྦེ་རྩིས་དགོཔ་ཨིན་པས་ཟེར་ཞུ་ནི། ཁོ་ཁྲི་ཐོག་ལུ་ལོ་གཉིས་དང་ཟླཝ་གསུམ་སྦེ་གིས་མ་བཞུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཏེ་ཁྲི་རབས་14པ་ཏེ་ས་སྐྱོང་མི་དབང་འབྲུག་ཕུན་ཚོགས་ཀྱི་མཛད་རྣམ་རྟོགས་བརྗོད་འདི་ཏེ་ག་ཞུ་ནི་མིན་འདུག་ལགས། མེད་མི་འདི་ཁོ་ཁྲི་ཐོག་ལུ་ཟླཝ་གཉིས་ག་ཅི་ལོ་ལོ་གཉིས་དང་ཟླཝ་གསུམ་སྦེ་གིས་ར་མ་བཞུགས་པས། དེ་ལས་སྙུང་གཞི་གནམ་མེད་ས་མེད་ཐེབས་ཏེ་སྦེ་སྐུ་རིམ་འདི་ཚུ་ག་དེ་སྦེ་སྒྲུབ་ཕུལ་ཏེ་འབད་ས་ཅི་རུང་ཏེ་བཞུགས་མ་ཚུགས་པར་སྦེ་དགོངས་པ་རྫོགས་སོང་ནི་འདི་གིས་ཁོ་གི་མཛད་པ་རྟོགས་བརྗོད་འདི་ཉུང་སུ་ཅིག་ར་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས།